དེ་ལས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་སྐྱབས་མགོན་གོང་མ་ཏེ་ད་གདུང་སྲས་མི་ཕམ་ཚེ་དབང་བསྟན་འཛིན་གྱིས་ཏེ་ཡར་རྟ་མགོ་གི་ཆོས་གཞིས་དང་བཅས་པ་ཆ་མཉམ་ཕུལ། རྟ་མགོ་ཆོས་དབྱིངས་རྫོང་ལུ་ཏེ་བཞུགས་པའི་གི་ཏེ་བྱོན་ཏེ་གི་སྦེ་ཡར་བཞུགསཔ་ད་ཏེ་ཡར་གྱི་གནས་འདི་གཟིགསཔ་ད་ལུ་དེ་ལས་མགོན་པོའི་གི་མཐུ་འདི་ཚུ་གྲུབ་པ་ཅིན་མཚན་ཉིད་མ་ཚང་བ་མེདཔ་སྦེ་ཏེ་གནམ་མེད་ས་མེད་ཀྱི་ད་ཁོ་དེ་ནང་ལུ་སྒྲུབ་པ་ཅིན་ཏེ་སྒྲུབ་པ་ལས་སྦྱོར་འདི་ཚུ་ཏེ་མཐུ་དང་ནུས་པ་འདི་ཚུ་ལེགས་ཤོམ་སྦེ་ཐོན་ནི་གི་རྟགས་མཚན། ཏེ་ག་ཅི་སྨོ་ཟེར་བ་ཅིན་རྟ་མགོ་གི་གནས་འདི་སྤྱིར་བཏང་གི་ཏེ་ང་བཅས་ར་བྲག་འདི་རྟ་མགྲིན་རང་བྱོན་ཨིན། བྲག་རྟ་མགྲིན་རང་བྱོན་གྱི་ཏེ་ད་ཐུགས་ཁ་ལུ་ར་ཏེ་བྱག་ཕུག་ཆེན་བྱག་ཕུག་ཅིག་ད་ད་ལྟོ་ང་བཅས་ར་ཐུན་མིན་བདུད་འདུལ་གྱི་ཕུག་ཟེར་མི་འདི་ཨ་ནཱ་ཨིན། ཏེ་མར་ཁ་ལྷོ་བསྟན་ཏེ་ཏེ་ཡོདཔ་མས། ད་ཨ་ནི་འབདཝ་ད་ལུ་ཏེ་མགོན་པོ་དངོས་གྲུབ་འབྱུང་བའི་གི་རྒྱུད་ལས་ར་ཏེ་ཕར་ཁ་ལྷོར་བལྟས་པའི་བྲག་ཕུག་གམ། གཞན་ཡང་རི་ཡི་ཟོམ་མམ་རྩེ། ཤིང་གཅིག་དུར་ཁྲོད་མ་མོའི་གནས། རབ་ཏུ་འཇིགས་པའི་གནས་མཆོག་ཏུ་ཟེར། ཏེ་ད་མགོན་པོ་དངོས་གྲུབ་འབྱུང་བའི་རྒྱུད་ལས་མཚན་ཉིད་འདི་ཚུ་ཨ་ནི་སྦེ་གསུངམ་ད་ལུ་ཏེ་མཚན་ཉིད་ཆ་མཉམ་ད་ད་ལྟོ་ཡང་ཏེ་ད་རྟ་མགོ་གི་གནས་ནང་གི་ཏེ་ཨ་ནཱ་ལུ་ཚང་སྟེ་གི་སྦེ་ཏེ་གཟིགསཔ་ལས་བརྟེན་ཏེ་གི་སྦེ་ད་ཨ་ནི་ད་མགོན་པོ་དངོས་གྲུབ་འབྱུང་བའི་ཁོ་རའི་གི་ཏེ་རྒྱུད་ནང་ལས་ལུང་བསྟན་པའི་གི་གནས། ཏེ་རང་བཞིན་ལྷུན་གྱིས་གྲུབ་པའི་གི་གནས། མ་བསྒྲིགས་པའི་རྟེན་འབྲེལ་སྒྲིག་སྒྲིགཔ་ཅིག་ཨ་ནཱ་ཨིན་མས་ཟེར། ད་ཨ་ནཱ་ལུ་ད་ཡེ་ཤེས་མགོན་པོ་སྒྲུབ་པ་ཅིན་ཏེ་ད་ཡེ་ཤེས་མགོན་པོ་མྱུར་དུ་གྲུབ་སྟེ་གི་སྦེ་རྟགས་མཆོག་ཏུ་གྱུར་པ་གདོན་མི་ཟ་ཟེར། ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཐུགས་རྗེ་གནང་སྟེ་གི་སྦེ་ད་ཨ་ནི་བྲག་རྟ་མགྲིན་རང་བྱོན་གྱི་ཏེ་ཐུགས་ཀྱི་ཐད་དུ་ལུ་ད་ཨ་ནཱ་ལུ་ཏེ་ད་ཆོས་སྐྱོང་ཡེ་ཤེས་མགོན་པོ་གི་བསྙེན་སྒྲུབ་ལས་གསུམ་གྱི་སྒོ་ལུ་བརྟེན་ཞིནམ་ལས་གཙོ་བོ་མངོན་སྤྱོད་དྲག་པོའི་གི་ཕྲིན་ལས་མཛད་ནི་གི་ཐུགས་བཞེད་གནང་གནངམ་ཨིན་པས། ད་ཨ་ནི་གནངམ་ད་ལུ་ད་ཨ་ནི་ལུ་དགོ་ནི་གི་ད་ཅ་ལ་བཟུམ་ཅིག་ཏེ་ཡར་བོད་ར་ལུང་གི་དགོན་ཁག་དམར་པོའི་ནང་ལུ་ཡོད་པའི་གི་ཏེ་ད་ཐོད་ནག་དང་བྲུབ་ཁུང་། ད་ང་བཅས་ར་ཨ་ནི་དགྲ་བོ་འདི་ཚུ་བསྒྲལ་ནི་གི་ཏེ་བྲུབ་ཁུང་ཟེར་སླབ་འོང་སྨོ། ཤིང་གི་ཨ་ནི་སྦེ་བཟོ་བཟོཝ་ལ་ལུ་ལྕགས་ཀྱི་བཟོ་བཟོཝ་ཡོད། བྲུབ་ཁུང་དང་ཏེ་དེ་གུ་ལུ་མགོན་པོའི་གི་གསང་བའི་གི་རྟེན་ཐོད་ནག་འདི་ཚུ་ཡང་ར་ལུང་གི་དགོན་ཁག་ནང་ཡོད་དོ་མས། ད་ཨ་ནི་འདི་ཚུ་ཏེ་ནཱ་ལས་ཡར་ཁོ་རའི་གི་ཕྱག་ཞུ་མི་གི་གྲྭ་པ་འདི་ཚུ་བཏང་། གསང་ཐབས་ཀྱིས་སྦེ་ཏེ་ཡར་བོད་ལུ་དེ་ལས་མར་བཏང་། ད་ཨ་ནི་དེའི་ནངས་པ་ཏེ་ཡར་ལས་མར་ཨ་ནི་ར་ལུང་བླ་མ་གིས་ཏེ་ད་བྲུབ་ཁུང་དང་ཐོད་ནག་འདི་ནངས་པ་ནཱ་ལྷོད་ནི་ཟེར་ཡི་ཟེར་དེ་ཚུ་ཕྱི་རུ་ཏེ་ད་གདུང་སྲས་མི་ཕམ་ཚེ་དབང་བསྟན་འཛིན་གྱི་མནལ་ལམ་ནང་ལུ་ཏེ་མི་གནགཔོ་ཅིག་རྟ་གནགཔོ་ཅིག་གུ་ཞོན་སྦེ་འོང་ཞིནམ་ལས་ནངས་པ་ང་ཏེ་ཁྱོད་འབད་སར་གནསཔོ་བརྙ་དགོ་པས་ཟེར་ཏེ་གསུངས་སྦེ་ཏེ་ག་ཏེ་མེད་པར་ཡར་སོ་ཡི་ཟེར་མས། ཏེ་གཉིད་སདཔ་ད་ཝའི་ད་ཧེ་མ་དང་མ་འདྲ་བའི་གི་གཉིད་ལམ་ཅིག་མས་མས་མནོ་སྟེ་གི་སྦེ་ཨ་ཙི་ཙི་སྐྱིད་སིང་སི་སྦེ་ཏེ་སྡོད་སྡོདཔ་ཅིག་སདཔ་ད་ལུ་ཏེ་ད་ཏེ་ཨ་རྟག་དང་མ་འདྲ་བའི་གི་ཏེ་ད་འཇིགས་སྐྲག་ཅིག་བྱུང་ཡི་ཟེར་མས་པ། ད་ཝའི་ག་ཅི་གི་རྟགས་ཨིན་ན་མནོ་སྦེ་སྡོད་དོ་པ། ཏེ་དེ་ནངས་པ་འབདཝ་ད་ནངས་པ་ཕྱི་རུ་གནམ་སྲོཝ་ད་ཏེ་ད་ཡར་ལས་མར་བོད་ལས་ཐོད་ནག་དང་དེ་ལས་ཨ་ནི་བྲུབ་ཁུང་ལས་མི་འདི་འོང་སྟེ་གི་སྦེ་ཏེ་ཡར་སྐྱབས་མགོན་རིན་པོ་ཆེ་གི་སྐུ་མདུན་ལུ་ཕུལཝ་ད་ལུ་ཏེ་ཡར་ལས་ད་རིས་ཕྱི་རབས་ཕྱིས་སུ་ནུག། ད་རིས་མར་ཏེ་ད་ཚེ་དབང་བསྟན་འཛིན་འབད་སར་བཞག་ཟེར་གསུངས་དེས་ཟེར། ད་ཨ་ནི་ཐོད་ནག་དང་བྲུབ་ཁུང་འདི་མར་འབག་འོང་དེས་ཟེར་མས། ཏེ་མར་འབག་འོང་སྦེ་པ་ཐོད་ནག་དང་བྲུབ་ཁུང་འདི་དེ་ཚུ་མར་ཏེ་ད་མི་ཕམ་ཚེ་དབང་བསྟན་འཛིན་གྱིས་མར་བཞག་པའི་གི་ནུབ་མོའི་ཚེ་འཇིགས་སྐྲག་དང་ཟིལ་འདི་ཚུ་རྩ་ཨ་རྟག་དང་མ་འདྲཝ་གི་དེ་ནང་ལུ་ཏེ་ཨ་ནི་སྦེ་འདུག་ཟེར་མས་པ་ཏེ། དེ་ལས་དེ་ནངས་པ་དྲོ་པ་དེ་ལས་ཏེ་མི་ཕམ་ཚེ་དབང་བསྟན་འཛིན་གྱིས་ཏེ་ཨ་ནི་ཐོད་ནག་དང་བྲུབ་ཁུང་འདི་ཚུ་ཏེ་མར་ལས་ཡར་འཐུ་འབག། དེ་ལས་ཡར་ང་བཅས་ར་སྐྱབས་མགོན་གོང་མ་རིན་པོ་ཆེ་གི་ཏེ་ད་སྐུ་མདུན་ལུ་ཕུལ། ད་ཨ་ནི་སྦེ་འབད་ཞིནམ་ལས་ད་ཨ་ནཱ་ལུ་ཏེ་ད་ཡར་འབག་འོངམ་ལས་ར་ཏེ་ཡར་སྐྱབས་མགོན་རིན་པོ་ཆེ་གི་གཟིམ་ཅུང་ནང་ལུ་ཡང་ད་ཨ་རྟག་དང་མ་འདྲ་བའི་གི་འཇིགས་སྐྲག་སྐྱིད་སིང་སི་སྦེ་ད་ཨ་ནི་སྦེ་འོང་ཡི་ཟེར་མས། ད་ཨ་ནི་སྦེ་ཏེ་དེ་ལས་ཏེ་ཨ་ནཱ་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་དེ་ལས་ཕྱག་འདི་ཚུ་ལེགས་ཤོམ་སྦེ་བསིལ། དེ་ལས་ཏེ་ཐོད་ནག་དང་འདི་ཚུ་ཏེ་སྐུ་མདུན་ལུ་བཀལ། ཏེ་ད་ང་བཅས་ར་གུར་གུར་དེ་ལས་ཨ་ནི་མི་ཡི་གི་ཚིལ་ཆེན་འདི་ཚུ་གིས་བདུག་སྟེ་གི་སྦེ་ཡེ་ཤེས་མགོན་པོ་ཐུགས་མཉེས་པའི་གི་སྤོས་འདི་ཚུ་བཏང་། དེ་ལས་ཕྱག་གཙང་སྦྲ་དང་བཅས་པའི་གི་སྒོ་ལས་ད་ཨ་ནི་དེ་ནང་གི་རྡོ་རྗེ་རྒྱ་གྲམ་འདི་ཚུ་ད་ཧེ་མ་ལས་ཡང་འདི་ཚུ་ཡོདཔ་མས། ཨ་ནི་ཚུ་བཤིག་ཞིནམ་ལས་ཏེ་ལིང་ག་ཕར་ཚུར་སྤོ་སྟེ་གི་སྦེ་ལིང་ག་ཕར་སྤོ་ཡི་ཟེར་མས། ཏེ་ལིང་ག་དང་འཁོར་ལོ་ཧེ་མ་ལས་ཡོད་མི་འདི་ཚུ་ཆ་མཉམ་ཕར་བཏོན། ཏེ་ཆ་མཉམ་ཕར་བཏོན་ཚརཝ་ཅིག་ཏེ་ད་ཧེ་མ་བྱུང་མི་གི་འཇིགས་སྐྲག་འདི་ཚུ་ཆ་མཉམ་ཚར་གཅིག་ཧིང་སངས་ས་སྦེ་འཇིགས་སྐྲག་མེདཔ་སྦེ་ཡར་སོ་ཡི་ཟེར་མས། ད་རུང་ལོག་སྟེ་གི་སྦེ་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་ར་གི་ཕྱག་བཞེས་དང་མཐུན་པ་སྦེ་ལིང་ག་ཡང་གསརཔ་བཙུགས། དེ་ནང་ལུ་ཏེ་ང་བཅས་ར་འཁོར་ལོ་འདི་ཚུ་ཡང་གསརཔ་བྲིས་བཙུགས་ཚརཝ་ཅིག་ད་རུང་དེ་ལས་ཏེ་གནམ་མེད་ས་མེད་ཀྱི་ཟིལ་ཧེ་མ་བཟུམ་སྦེ་ར་བྱུང་མི་གི་ལོ་རྒྱུས། ད་ཨ་ནི་སྦེ་འབད་ཚུགས་མི་འདི་སྤྱིར་བཏང་གི་ང་བཅས་ར་ད་རུང་ཧེ་མ་ལས་ཡར་ལས་མར་ཏེ་བཀའ་བརྒྱུད་གོངམ་འདི་ཚུ་གིས་ཏེ་རྡོ་རྗེ་གི་རྒྱ་བཏབ་བཞག་བཞགཔ་ཨིན་མས། དེ་བཤིག་ནི་འདི་ཕར་བཞག། དེ་གུ་ཕྱག་གིས་ཏེ་རེག་ཚུགས་པའི་ལཱ་ཁག་མས་སྨོ། ཏེ་ཨིན་རུང་ཡང་ང་བཅས་ར་སྤྱིར་བཏང་གི་ཏེ་ད་སྤྱིར་བཏང་གི་ང་བཅས་ར་འབྲུག་པའི་གདུང་བརྒྱུད་འདི་ཏེ་འབྲུག་པ་ཆོས་སྐྱོང་ལུ་མངའ་བརྙེས་པ་ཟེར་དེ་སྦེ་ཨིན་པས། ཏེ་ གསང་སྔགས་རྡོ་རྗེ་ཐེག་པའི་གི་ཆོས་སྐོར་གྱི་ཕྱག་ལེན་ལུ་ཏེ་གནམ་མེད་ས་མེད་ཀྱི་མཁས་དྲགས་ང་བཅས་དཔལ་འབྲུག་པ་རིན་པོ་ཆེ་འདི། དེ་བཟུམ་སྦེ་དེ་ལས་ཏེ་ག་ཅི་ལོ། ཁོ་ར་སྐུ་ཆུང་ཀུ་གི་དུས་ལས་ར་ཏེ་དགུང་ལོ་4་སྦེ་བཞུགས་པའི་གི་དུས་ལས་ར་ཏེ་ད་ཆོས་སྐྱོང་ཡེ་ཤེས་མགོན་པོ་དང་དཔལ་ལྡན་དུད་སོལ་ལྷ་མོ་འདི་ཚུ་གིས་མི་དང་མི་བཟུམ་སྦེ་འབྲེལ་བ་འཐབ་འཐབ་སྦེ་ཏེ་དམ་ཅན་ཆོས་སྐྱོང་དབང་དུ་བསྡུས་པའི་གི་ཏེ་ད་ཨ་ནི་འདི་ཚུ་ཏེ་ཁོ་ར་ལུ་ཐུགས་འདི་ཚུ་ལྷན་སྐྱེས་ཀྱི་ཏེ་རང་བཞིན་གྱི་སྔགས་འདི་ཡོདཔ་ལས་བརྟེན་ཏེ་གིས་དེ་སྦེ་མཛད་ཚུགསཔ་ཨིན་མས་ཟེར། ད་ཨ་ནི་ཁོ་ར་ཧེ་མ་གི་ག་ཅི་ལོ་བྲུབ་ཁུང་རྙིངམ་འདི་ཚུ་ནང་དེ་ནང་ལུ་ཐོད་ནག་ནང་གི་ཏེ་ཨ་ནི་ལིང་ག་རྙིངམ་འདི་ཚུ་ཕར་ཚུར་སྤོ་འབདཝ་ད་ལུ་ཏེ་ཧ་ལམ་ཏེ་ད་མི་ཕམ་ཚེ་དབང་བསྟན་འཛིན་ཧ་ལས་ནུག་པ། ད་ཝ་ཨ་ནི་བཟུམ་མཛད་ཚུགས་མི་འདི་ཁོ་ར་ང་བཅས་བཟུམ་ཅིག་འབད་བ་ཅིན་དེ་གུ་ཏེ་རེ་ནི་ལཱ་ཁག་རྐྱབ་ནི་མས་ཟེར་ཨིན་མས། ད་ཨ་ནི་སྦེ་ཏེ་ད་ལྷག་པར་དུ་ཏེ་ད་མི་ཕམ་ཚེ་དབང་བསྟན་འཛིན་ཧེ་མ་ལས་ཏེ་ཁོ་རའི་གི་ཏེ་ཆོས་གཞིས་གདན་ས་དང་བཅས་པ་ཐབ་རྫ་ཆས་དང་བཅས་པ་ཁོ་རའི་གི་ལུས་ངག་ཡིད་གསུམ་དང་བཅས་པ་དཔལ་འབྲུག་པ་རིན་པོ་ཆེ་ལུ་ཕུལ་ཚར་བའི་ཁར་ལུ་ད་ཨ་ནི་བཟུམ་མའི་གི་གསང་སྔགས་ཀྱི་ཕྱག་ལེན་ཐུན་མོང་མ་ཡིན་པ་འདི་ཚུ་མཛད་ས་ལུ་མཇལ་ཏེ་གིས་སྦེ་ལྷག་པར་དུ་དད་པ་སྐྱེས་ཅི་ཟེར་ཏེ་ལོག་ཤུལ་ཤུལ་ཨ་ནི་འདི་ཚུ་ཏེ་གདུང་སྲས་མི་ཕམ་ཚེ་དབང་བསྟན་འཛིན་གྱིས་གསུངས་གསུངསམ་ཨིན་པས་ལགས། ཏེ་དེ་ང་བཅས་ར་ཏེ་མགོན་པོ་དངོས་གྲུབ་འབྱུང་བའི་རྒྱུད་ལས། སྐལ་ལྡན་ལམ་འདི་འཛིན་པ་གང་། ང་ཡི་ལུང་བསྟན་གྱུར་པ་ཡིན་ཟེར། དེ་ལྟ་བུའི་གི་ཏེ་མགོན་པོའི་གི་ཏེ་མངོན་སྤྱོད་དྲག་པོའི་གི་ཕྲིན་ལས་ད་ཨ་ནི་སྦེ་མཛད་ཚུགས་མི་འདི་ཚུ་ཏེ་ད་ག་ཅི་ལོ་དཔལ་ཡེ་ཤེས་མགོན་པོ་ཁོ་ར་གིས་ལུང་བསྟན་པའི་གི་གང་ཟག་ཨིན་ཟེར། ད་དཔལ་ཡེ་ཤེས་མགོན་པོ་གིས་ལུང་བསྟན་པའི་གི་གང་ཟག་མེན་པ་ད་བདག་ཅག་གི་སྐྱབས་མགོན་ངག་དབང་རྣམ་རྒྱལ། དེ་ལས་སྦེ་ཏེ་ད་ང་བཅས་ར་མཐུ་སྒྲུབ་ནི་གི་ད་མཐུ་ཟེར་རུང་ཏེ་མངོན་སྤྱོད་དྲག་པོའི་གི་ཕྲིན་ལས་སྒྲུབ་ནི་གི་ཆེད་དུ་ཨིན་མས་སྨོ། ཏེ་ད་གཙོ་བོ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ཁོ་ར་གིས་ཏེ་ཆོས་ཐམས་ཅད་རྟེན་ཅིང་འབྲེལ་བར་འབྱུང་བ་སྒྱུ་མ་ལྟ་བུའི་ཏིང་ངེ་འཛིན་གྱི་ཏེ་ངང་ལས་སྦེ་འབད་ཞིནམ་ལས་ཏེ་ཁམས་གསུམ་འཁོར་བའི་གི་རྒྱུ་ཏེ་ད་ང་བཅས་ར་ནཱ་ཞི་བའི་གི་སྒོ་ནས་མ་ཐུལ་བར་དྲག་པོའི་གི་སྒོ་ནས་བསྒྲལ་དགོ་མི་གི་ཏེ་ཁམས་གསུམ་འཁོར་བའི་རྒྱུ་དུག་གསུམ་མཚོན་བྱེད་ཀྱི་རྫས་ཏེ་དེ་ཚུ་ཏེ་ཆ་མཉམ་ཚང་དགོ་པས་པ། ད་ཕར་མངོན་སྤྱོད་དྲག་པོའི་གི་ཕྲིན་ལས་མཛདཔ་ད་ལུ་ཕྲང་ཕྲང་ད་རེས་ནངས་པ་ང་བཅས་ར་བཟུམ་སྦེ་ཏེ་ག་ཨིན་ཟེར་ཅིག་མེད་པའི་གི་ཐུན་གཏོར་ཏེ་པག་པོ་ཅིག་བཟོ་ཡར་སྐྱེཝ་ཅིག་འཕང་ད་པ་ཅིན་ཏེ་དེ་སྦེ་མི་བཏུབ་པས་སྨོ། ཨ་ནི་འབདཝ་ད་ལུ་ཏེ་ད་གཏི་མུག་ཕུང་ཤུལ་རུས་ཆད་ཀྱི་ས་ད་ཨ་ནཱ་ལུ་རྫས་ཚང་དགོ་མི་འདི་ཚུ། ཞེ་སྡང་གཡུལ་གྱི་གྲོག་མོ་དམར་ནག་འཐབ་པའི་གི་གྲོག་མཁར་གྱི་ས། དེ་ལས་འདོད་ཆགས་བོང་བུ་གི་ཆུ་དང་ཁྲག། དེ་ལས་རྣམ་ཤེས་རྟེན་འབྲེལ་དྲི་མ་ཟག་རྫས་རྣམས་ལུ་ལིང་ག་བྱ་བ་གསུངས་པས་ཟེར། ད་ཨ་ནི་མགོན་པོའི་གི་ཏེ་རྒྱུད་ནང་ལས་ཚུར་གསུངས་གསུངས་མི་གི་ད་ཨ་ནི་འདི་ཚུ་ས་ཆ་མཉམ་ཏེ་རྫས་ཧེ་མ་རྫས་བསག་དགོ་པས་པ། ཏེ་མངོན་སྤྱོད་དྲག་པོའི་གི་ཕྲིན་ལས་སྒྲུབ་ནི་གི་དོན་དག་ལུ། དེ་དང་ཅོག་ར་འཐདཔ་སྦེ་ར་ད་དྲོད་ཀྱི་མཚོན་བྱེད་ལུ་ཏེ་ད་ཏིལ་མར་གྱི་སྤྲ་ཚིལ་ཟེར་ཨིན་མས། ཏེ་ཏིལ་མར་དང་སྤྲ་ཚིལ་འདི་ཚུ་བྱུག་དགོ་པའི་ལོ་རྒྱུས། ད་ཏིལ་མར་སྤྲ་ཚིལ་ཟེར་བ་ཅིན་ཏེ་ང་བཅས་ར་ཏིལ་གྱི་མར་ཁུ་དང་དེ་ལས་སྤྲ་ཡི་གི་ཚིལ་ལུ། དེ་ལས་འབྲས་བུ་དང་ཤིང་ཚེར་མ་ཅན་གྱི་མེ་ལ་སོགས་ཤིང་ཟེར་ཏེ་ང་བཅས་ར་འབྲས་བུ་ཟེར་བ་ཅིན་ཏེ་ཕུབ་མ། དེ་ལས་གཞན་ཤིང་ཚེར་མ་ཅན་འདི་ཚུ་གིས་ཏེ་མེ་ལུ་བསྐྱལ་ཏེ་གིས་སྦེ་ད་ཨ་ནི་འདི་ཚུ་ལེ་ཤ་འབད་དགོཔ་ཡོད་མས་ལགས། རླུང་ལ་བྱ་བ་སོགས་ཕྱག་ལེན་དུ་བསྟར་ཟེར་ཏེ་ཕར་མགོན་པོ་དངོས་གྲུབ་འབྱུང་བའི་གི་རྒྱུད་ལས་ག་གནང་མི་གི་ཕྱག་ལེན་འདི་ཚུ་ཏེ་མ་ཉམས་པར་ཏེ་ཚུལ་བཞིན་དུ་ཕྱག་ལེན་བསྟར་ཏེ་གིས་སྦེ་ཏེ་ད་མིང་རུས་བླ་དྭགས་སྲོག་གི་ཡི་གེ་སོགས་མངོན་སྤྱོད་ཀྱི་རྒྱུད་སྤྱི་དང་ཟེར་དེ་ནང་ལུ་ཏེ་ད་འབྲེལ་བ་ར་ཡོད་པའི་གི་ད་ང་བཅས་ར་མི་ག་ར་འབད་ས་ཅི་རུང་དེ་གི་མིང་ཡ་ལ་མ་གི་རུས་ཏེ་ཁོ་རའི་གི་ད་སྲོག་གི་ཡི་གུ་འདི་ཚུ་ཏེ་ད་མངོན་སྤྱོད་ཀྱི་རྒྱུད་སྤྱི་དང་ལྷག་པར་དུ་བྱེ་བྲག་མགོན་པོ་གི་རྒྱུད་ཏེ་དངོས་གྲུབ་འབྱུང་བའི་རྒྱུད་ཀྱི་ངེས་པ་དང་སྦྱར་ཏེ་གིས་སྦེ་ཏེ་རིམ་པ་བཞིན་དུ་སྦེ་དེ་ཡི་ཟབ་པའི་རྫས་རྣམས་དང་ཞེས་པ་ལས་བརྩམས་ཏེ་གིས་སྦེ་ཏེ་དང་པ་ར་ལིང་ག་འདི་ཚུ་ཏེ་མཚན་ཉིད་དང་མཐུན་པ་སྦེ་བཟོ། སྒྲོལ་ཏེ་ལིང་ག་སྟ་གོན་བྱ་ཟེར། དེ་ནས་དབེན་པར་སོང་ནས་ནི་ཟེར། ཏེ་ད་གསུངས་དོ་བཟུམ་སྦེ་ཏེ་ད་ཨ་ནི་གི་རྫས་སྦྱོར་འདི་ཚུ་ཆ་ཚང་ར་ཏེ་གྲུབ་ཞིནམ་ལས་དེ་ལས་ཏེ་ང་བཅས་ར་ཡར་རྟ་མགོ་བྲག་རྟ་མགྲིན་གནས་རང་བྱོན་ཡོད་པའི་གི་དེ་ལས་ཏེ་ཐུགས་ཁ་ད་ཨ་ནི་གི་ཏེ་བྲག་གི་ཁོང་གསེང་ནང་ལུ་ཏེ་བདུད་འདུལ་གྱི་ཕུར་པ་ཟེར། ཏེ་ད་ལོག་ཤུལ་ཤུལ་ལས་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཏེ་སྡེ་སྲིད་གཙང་པ་དང་བཅས་པ་ཆ་མཉམ་དམ་ལུ་བཏགས་ཚརཝ་ད་ཏེ་ད་ཨ་ནཱ་ལས་རྟ་མགོ་བདུད་འདུལ་གྱི་ཕུར་ཟེར་འོངམ་སྨོ་ཤིག། ཏེ་མགོན་པོ་གི་མགུ་ལས་ཁ་ལྷོར་བལྟས་པའི་བྲག་ཕུག་གམ་ཟེར་ཧེ་མ་ཡར་མགུ་ལས་གསུངས་དོ་བཟུམ་སྦེ་ར་ད་ཨ་ནཱ་ལུ་ཏེ་ད་མགོན་པོ་གི་མངོན་སྤྱོད་དྲག་པོའི་གི་ཕྲིན་ལས་སྒྲུབ་ནི་གི་ཆེད་དུ་ལུ་ཏེ་ཕྱི་ནང་གསང་བའི་གི་མཚམས་ལས་མི་འདའ་བར་ཏེ་ད་སྐུ་མཚམས་འདི་ཚུ་དམ་དམ་སྦེ་ཏེ་དེ་སྦེ་གནང་གནངམ་ཨིན་པས་ལགས། ད་ཨ་ནི་སྦེ་གནངམ་ད་ལུ་ཏེ་དཔལ་ཡེ་ཤེས་མགོན་པོ་གི་བསྙེན་སྒྲུབ་ལས་སྦྱོར་གྱི་རིམ་པ་ལུ་ཏེ་རིམ་པ་བཞིན་དུ་སྦེ་ཏེ་དེ་ལས་ཡང་ཨ་ནི་ལུ་ཞུགས་པ་མཛད། ད་ཨ་ནི་ལས་མར་འབད་ཞིནམ་ལས་ཏེ་ད་ཡར་ལས་མར་བསྙེན་པ་འདི་ཚུ་གནང་སྟེ་གི་རིམ་པ་བཞིན་དུ་བསྙེན་པ་འདི་ཚུ་བསྙེན་པ་དེ་ལས་ཉེ་བར་བསྙེན་པ་སྒྲུབ་པ་སྒྲུབ་པ་ཆེན་པོ་འདི་ཚུ་རིམ་པ་བཞིན་དུ་སྦེ་གནང་འོང་མི་ག་ལས་ཏེ་ལས་སྦྱོར་འདི་ཚུ་ཏེ་གྲུབ་པའི་གི་རྟགས་དང་མཚན་མ་ཡང་འདི་ཚུ་ཡང་མྱུར་དུ་ཐོན་ཡི་ཟེར་མས། དེ་ག་དེ་སྦེ་ཐོན་ཟེར་བ་ཅིན་དགྲ་བོ་གི་བླ་ཚུར་ཁུག་པའི་གི་རྟགས་ལུ་ལིང་ག་སྤར་ནི། དེ་བཟུམ་སྦེ་དགྲ་བོ་གི་ཏེ་ད་ལྷན་ཅིག་སྐྱེས་པའི་ལྷ་དང་མཉམ་པ་འོང་བའི་དུས་ཟེར་ཡོདཔ་སྨོ། ཨ་ནི་འབདཝ་ད་ལུ་ལྷན་ཅིག་སྐྱེས་པའི་གི་ལྷ་དང་འཕྲད་པའི་རྟགས་སུ་ལུ་ དེ་ལས་ཏེ་ལིང་ག་དེ་ལས་ངུ་ཡི་སྒྲ་བྱིན་ནི། དེ་ལས་དགྲ་བོ་བསད་པའི་གི་རྟགས་ལུ་ཏེ་དོན་ཧིང་ནཱ་ང་བཅས་ར་དམར་ཙག་ཙག་སྦེ་མངོན་སུམ་དུ་མཐོང་བ་འདི་ཚུ་ཡང་བྱུང་ཡི་ཟེར། ད་ཨ་ནི་སྦེ་སྡོདཔ་ཅིག་གི་སྐབས་ལུ་ཏེ་ད་ཡར་བོད་ལུ་འབད་བ་ཅིན་ཏེ་སྡེ་སྲིད་གཙང་པ་འཁོར་དང་བཅས་པ་བསྒྲལ་ཡི་གི་དུས་ལུ་བབ་པ་མས་པ། ད་ཨ་ནི་གོ་ཏེ་ད་ཡར་སྤྱི་ལོ་འབད་བ་ཅིན་ང་བཅས་ར་1918མས་སྨོ་ལགས། གནམ་ལོ་འབད་བ་ཅིན་ས་སྟག་ཏེ་བདག་ཅག་གི་དཔལ་འབྲུག་པ་རིན་པོ་ཆེ་འབད་བ་ཅིན་དགུང་ལོ་25བཞེས་པའི་གི་ཏེ་ད་ཨ་ནི་སྐབས་འདི་ལུ་ཏེ་ཡར་ད་ད་ནཱ་ལས་སྦྱོར་འདི་ཚུ་ད་ཨ་ནི་སྦེ་མཛད་དེ་འབད་ག་ལས་དེ་ལས་ཏེ་བོད་ལུ་ཏེ་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་དེ་ག་ཏེ་པ་ཏེ་ག་ཏེ་གུ་ཏེ་ལས་ཕར་དམག་རྐྱབ། ཏེ་ལྷག་པར་དུ་ཏེ་རོགས་ད་སོག་པོ་དང་གཅིག་ཁར་ཏེ་ད་སོག་པོ་གིས་ཡར་བོད་ཀྱི་རྒྱལ་ཁབ་ཨེབ་སྟེ་འོང་མི་གོ་ལགས། ད་ཨ་ནི་འདི་ཚུ་དང་གཅིག་ཁར་དམག་གནམ་མེད་ས་མེད་འུ་ལང་མི་ག་ཨིན་མས། ད་ཨ་ནི་ག་འབདཝ་ད་ལུ་ཏེ་ད་གནམ་ལོ་འབད་བ་ཅིན་ས་སྟག་ཟླཝ་བདུན་པའི་གི་ནང་ལུ་ཏེ་ཁོ་རའི་གི་གཙང་གི་དམག་འདི་ཚུ་ཏེ་མར་གཙང་གི་ཁ་ཐུག་ལས་ཏེ་ད་སྡེ་སྲིད་ཕུན་ཚོགས་རྣམ་རྒྱལ་གཙང་གི་དམག་འདི་ཚུ་འཁྱིད། དེ་ལས་ཁོ་རའི་གི་ཆ་རོགས་འབད་མི་ཏེ་ད་མཐུན་ཕྱོགས་ཀྱི་དཔུང་གི་ད་རྒྱབ་ལས་ད་དཔུང་དམག་ཏེ་སྡེ་པ་སྐུ་རབ་པའི་གི་དམག་དེ་གུ་ལུ་ཏེ་ད་དྭགས་པོ་དང་ཀོང་པོ་འདི་ཚུ་གི་དམག་ཚུ་དང་གཅིག་ཁར་སྦེ་ཏེ་ཡར་ལྷ་ས་ལུ་ཏེ་དགེ་ལུགས་དང་གཅིག་ཁར་དམག་རྐྱབ་པར་འགྱོ་དགོ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་དགེ་ལུགས་ཟེར་སླབ་ས་ཅིག་རུང་ཏེ་ད་གཙོ་བོ་དེ་ནང་ལུ་ཏེ་སོག་པོ་གི་དམག་ཨིན་སྨོ་ཤིག། ཏེ་སོག་པོ་གིས་སྦེ་ཏེ་དམག་རྐྱབ་སྟེ་གི་སྦེ་བོད་ཀྱི་རྒྱལ་ཁབ་ཏེ་ནཱ་སྡེ་སྲིད་གཙང་པ་ལ་སོགས་པ་ག་ཏེ་གུ་ཏེ་གི་ད་སྡེ་པ་འདི་ཚུ་རང་སོ་སོ་གི་ལུང་ཕྱོགས་རེ་རེ་ནང་ཕར་སྡེ་པ་རེ་འདུག་པ། ཏེ་ཨ་ནི་འདི་ཚུ་ཆ་མཉམ་ར་ཆམ་ལ་ཕབ་སྟེ་གི་སྦེ་ཏེ་ལངས་རྒྱུ་ལུ་ཏེ་ད་སོག་པོ་གི་དམག་གིས་རྒྱལ་ཁ་ཐོབ། དེ་ལས་རྒྱལ་སྲིད་འདི་བོད་ཀྱི་རྒྱལཔོ་འདི་ཏེ་རྒྱལ་བ་གོང་ས་ལྔ་པ་ཏེ་བློ་བཟང་རྒྱ་མཚོ་འདི་ཏེ་ད་སོག་པོ་གིས་བསྐོ་བསྐོཝ་ཨིན་མས་པ་སྨོ། ཏེ་སོག་པོ་གིས་སྦེ་བསྐོ། ཏེ་ཁོ་རྒྱལཔོ་སྦེ་བསྐོ། སྲུང་སྐྱོབ་འདི་སོག་པོ་འདི་ཚུ་གིས་འབད། ད་ཨ་ནི་སྦེ་འབདཝ་མས། ད་ཨ་ནི་སྦེ་འབདཝ་ད་ལུ་ད་ནཱ་ལས་ཨ་ནི་དམག་རྐྱབ་པར་བྱོན་མི་གི་སྐབས་ལུ་ཆད་ལྟ་རྐྱབ་པར་ཏེ་ཡར་དབུས་ཀྱི་ཁ་ཐུག་ལུ་ལྷ་ས་གི་ཁ་ཐུག་ལུ་ཏེ་ད་སོག་པོ་གི་དམག་དང་གཅིག་ཁར་དམག་རྐྱབ་པར་བྱོན་མི་གི་སྐབས་ཅིག་ནང་ལུ་ཏེ་ལམ་བར་ན་ལས་ཏེ་ལྟས་ངན་པ་འདི་ཚུ་ག་དེ་སྦེ་ར་བྱུང་ནུག་གོ་ཟེར་བ་ཅིན་ཏེ་ལྟས་ངན་པ་དང་པ་འདི་ཏེ་ད་ལེ་ཤ་ཅིག་ར་བྱུང་མི་གི་ནང་ལས་དང་པ་འདི་ར་ཏེ་ང་བཅས་ར་ཡར་གནམ་བྲག་གདོང་ཟེར་མི་ནང་ལུ་ལྷོདཔ་ད་ལུ་དེ་ནང་ལུ་ཧེ་མ་ར་ཏེ་ད་ང་བཅས་ར་ཧེ་མ་ལས་བཙུན་པ་ཅིག་འགྱོ་འགྱོཝ་ཨིན་པས། སྡེ་པའི་གི་ཧེ་མ་ལས་སྡེ་པ་གཙང་པའི་གི་ཧེ་མ་ལས། ད་ནཱ་ལུ་བྱ་ཕོ་རོག་ཅིག་དང་འུགཔ་ཅིག་འཛིང་དེས་ཟེར་མས། བཙུན་པ་འདི་འགྱོ། བྱ་ཕོ་རོག་ཅིག་དང་འུགཔ་ཅིག་འཛིང་ཞིན་ན་ཏེ་བཙུན་པ་འདི་དེ་ནང་ལྷོདཔ་ཅིག་བྱ་ཕོ་རོག་འདི་ག་ཏེ་མི་འཕུར་ཡར་སོ་ཡི་ཟེར་མས། དེ་ལས་ཁོ་གིས་བྱ་འུགཔ་འདི་ཨ་ནི་བཙུན་པ་འདི་གིས་བཟུང་ཆི་ནུག་པ་ཏེ། བྱ་འུགཔ་འདི་བཙུན་པ་འདི་གིས་བཟུང་བལྟཝ་ད་ལུ་པ་བྱ་འུགཔ་འདི་ཏེ་རྩ་གཞན་དང་མ་འདྲཝ་སྦེ་ཏེ་དེ་ནང་ལུ་ཏེ་ག་ཅི་ལོ་ཁྲག་གིས་མིག་ཏོ་གང་མིག་ཏོ་དམར་ཙག་ཙག་ཐལ། དེ་ལས་མཆུ་ཏོ་འདི་ཚུ་ཏེ་གནམ་མེད་ས་མེད་མར་བཀུག། སྐད་སྒྲ་དང་བཅས་པ་སྦེ་དེ་ལས་ཏེ་མགུ་ཏོ་སྦོམ་སྦེ་ཏེ་ད་སྤུ་འདི་ཚུ་ཡར་འཛིང་། གཤོག་སྒྲོ་འདི་ཚུ་ཕར་བརྐྱང་མ་ཅིག་ནང་ཧ་ལམ་ཅིག་གདོང་གང་དེ་ཅིག་འདུག་ཟེར་མས། ཏེ་གཟུགས་ཁ་ལུ་ཏེ་ཨ་ནི་སྦེ་རྟ་ཁྲ་གཟིག་ཁྲ་གི་ཁྲ་བཟུམ་སྦེ་ཡོདཔ་སྦེ། ད་ཨ་ནི་བཟུམ་སྦེ་ཏེ་ད་མ་འདྲཝ་ཅིག་སྦེ་མཐོང་སྟེ་ཝའི་ད་ཨ་ནི་བྱ་འུགཔ་འདི་བཟུང་སྟེ་ང་སྡེ་པ་ལུ་ཕུལ་བ་ཅིན་ཏེ་སྡེ་པ་ཐུགས་མཉེས་ཏེ་གི་སྦེ་ཏེ་ང་ལུ་གསོལ་རས་ཅིག་ཐོབ་ནི་འདྲས་མནོ། དེ་ལས་ཏེ་ཨ་ནི་བཙུན་པ་འདི་གིས་ཏེ་བྱ་འུགཔ་འདི་བཟུང་འབག་སྦེ་ཏེ་སྡེ་སྲིད་གཙང་པ་གི་སྐུ་མདུན་ལུ་ཕུལ་ཕུལཝ་མས། སྡེ་སྲིད་གཙང་པ་གི་སྐུ་མདུན་ལུ་ཕུལཝ་ད་སྡེ་སྲིད་གཙང་པ་གནམ་མེད་ས་མེད་རྣམ་རྟོག་ལོང་། དེ་བཟུམ་མའི་གི་ལྟས་ངན་རྣམ་རྟོག་ཁྱོད་ག་ཏེ་ལས་འབག་འོངམ་ཟེར། ད་ལྟོ་ར་བཏང་ཟེར། དེ་ལས་ཏེ་གནམ་མེད་ས་མེད་ཀྱི་ཐུགས་རྣམ་རྟོག་ཟ། དེ་གི་ཤུལ་ཤུལ་ད་དོགས་པ་འདི་ཚུ་རྐྱབ་སྦེ་འབད་ཡི་ལོ་རྒྱུས་མས། ད་ཨ་ནཱ་ལས་ཡར་བྱོནམ་ད་རུང་སྡེ་སྲིད་གཙང་པ་ཁོ་རའི་གི་ཏེ་ཆིབས་འཁྱིད་མི་གི་ཨ་དྲུང་འདི་གུ་ཕྱི་ག་ཨིན་སུ་ཅིག་མེད་པར་ཕྲང་ཕྲང་ར་གཟའ་གདོང་ཐུག་ཟེར་ཕོག་ནི་འདུག་པ་ཏེ་སྨོ་ཤིག། ཁ་ཐུམ་སྦེ་གཟའ་གདོང་ཐུག་འབག་ཟེར་མནོ། ད་ཨ་ནཱ་ལས་སྦེ་ད་དེ་ཚུ་ཆ་མཉམ་ར་ཏེ་འབྲུག་པའི་གི་ཆོས་སྐྱོང་མ་ཡིན་པའི་ཆོས་སྐྱོང་མ་ཡིན་པའི་གི་འབྲུག་པའི་གི་མཐུ་ཡི་གི་རྟགས་ཨིན་མས་ཟེར། ཏེ་ད་མར་ལས་ཡར་ཞུ་མི་གིས་ཞུ། ཏེ་སྡེ་སྲིད་ཁོ་ར་གིས་དེ་སྦེ་ཐུགས་རྗེ་གནང་སྦེ་སྦེ་ད་ཨ་ནི་གི་བཟློག་ཐབས་ལུ་ཏེ་ཡར་ལས་མར་མར་གཙང་གཞིས་ཀ་རྩེ་ལུ་ཏེ་མི་བཏང་། ཏེ་གཞིས་ཀ་རྩེ་བསམ་གྲུབ་རྩེ་གི་ཕོ་བྲང་ནང་ལུ་ཕོ་བྲང་ནང་སྦེ་ཏེ་བོད་ཀྱི་སྔགསཔ་འདི་ཚུ་ཏེ་སྟོང་ཕྲག་སྦེ་སྟོང་ཕྲག་སྦེ་བཀུག། ཨིན་མས། དེ་ནང་ལུ་ཏེ་སྔགས་ཨ་ནི་ནུས་པ་ཆེ་ཟེར་ཚད་ཅིག་ཨ་ནི་ངན་པའི་རྩ་འདུག་ཟེར་སླབ་ཚད་ཅིག་ཆ་མཉམ་ར་བཀུག་སྟེ་གི་སྦེ་ཏེ་ཡར་ལས་མར་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ཁ་ཐུག་ལུ་ནཱ་ལྷོ་ཡི་ཁ་ཐུག་ལུ་མནན་བསད་འཕང་ཟེར། ད་ང་བཅས་ར་མངོན་སྤྱོད་དྲག་པོ་གི་ལས་ནང་ལུ་ཨ་ནི་འབད་དགོ་སྨོ། སྲི་མནན་རྐྱབ་མི་འདི་མནན་ཟེར། བསྲེག་ཟེར་བ་ཅིན་དེ་ལས་སྦྱིན་སྲེག་རྐྱབ་མི་འདི། འཕང་ཟེར་བ་ཅིན་ཡར་ལས་མར་སྟོང་འཕང་མི་འདི། ད་ཨ་ནི་མངོན་སྤྱོད་དྲག་པོའི་གི་ལས་སྦྱོར་གཙོ་བོ་འདི་ཏེ་དགྲ་ལུ་ཨ་ནི་གསུམ་འདི་འབདཝ་མས་པ། ཏེ་ད་སྲིད་པའི་མར་དོང་ནང་མནན། སྦྱིན་སྲེག་རྐྱབ་སྟེ་གི་བསད། ཏེ་ཡར་ལས་མར་གཏོར་མའི་གི་ཟོར་འདི་ཚུ་འཕང་། མནན་བསྲེག་འཕང་གསུམ། ཏེ་ཡར་ལས་མར་བྱད་གཏད་ངན་སྔགས་འདི་ཚུ་སྲུང་ཟློག་རིམ་གྲོ་འདི་ཚུ་ཏེ་གནམ་མེད་ས་མེད་ཀྱི་འབད་མི་བཙུགས་ཏེ་གི་སྦེ་ད་ཨ་ནི་སྦེ་འབད་ཡི་གི་ལོ་རྒྱུས་ཨིན་མས་ལགས། ད་ཨ་ནི་འདི་ཚུ་ཏེ་ད་ང་བཅས་ནཱ་དཔལ་འབྲུག་པ་རིན་པོ་ཆེ་གིས་ཏེ་ཁོ་ར་ནཱ་ཏེ་ད་ ཆོས་སྐྱོང་ཡེ་ཤེས་མགོན་པོ་གི་བསྙེན་སྒྲུབ་ལས་སྦྱོར་འདི་ཚུ་ཏེ་རིམ་པ་བཞིན་དུ་སྦེ་གནང་རྟགས་འདི་ཚུ་ཐོནམ་ད་ལུ་ཏེ་ད་ཆོས་སྐྱོང་བསྐུལཝ་ལས་བརྟེན་ཏེ་གིས་དེ་གི་མཐུ་དང་ནུས་པ་རྟགས་འདི་ཚུ་ཏེ་ཡར་བོད་ལུ་དེ་སྦེ་ཐོན་ཐོནམ་ཨིན་མས་ཟེར་ཞུ་ནི།